ངེའི་མིང་འདི་བསོད་ནམས་བསམ་གཏན་ཟེར་ཞུ་དོ་ལགས། དེ་ལས་ང་ཨན་ཌར་སག་སྟེང་ཝའིལཌ་ལའིཕ་སེང་ཅུ་རི་ནང་དེ་ལས་ང་བཅས་རེནཇ་གསུམ་ཡོད་པ་ལགས། རེནཇ་གསུམ་ལས་ང་འདི་ཨ་ནཱ་ཇོན་མཁར་རེནཇ་གི་གླིང་འཛིན་འགོ་དཔོན་སྦེ་ཨ་ནཱ་ཕྱག་ཞུ་དོ་ཟེར་ཞུ་དོ། དེ་ལས་སྔོན་མ་འདི་གཙང་རྫོང་མཁར་གྱི་ཨ་ནཱ་ཌི་བི་ཛན་གྱི་འོག་ལུ་སྡོད་པ་ལགས། ནཱ་ཊཱནསི་ཕར་ལྷོདཔ་ད་ལོ་བརྒྱད་དེ་ཅིག་ཡར་སོ་ཡི། དེ་ལས་གླིང་འཛིན་འགོ་དཔོན་སྦེ་ཕར་ཇོན་མཁར་ཟེར་ས་ལུ་སག་སྟེང་རྒེད་འོག་གི་ཨན་ཌར་ནང་། དེ་ལས་ད་ལྟོ་འདི་ཏེ་རོ་ཌོ་ཌེན་ཌྲོན་གྱི་ཝིཀ་ནང་ཕེསི་ཊི་བཱལ་གྱི་དོན་ལས་སྦེ་ཏེ་ནཱ་ཕྱག་ཞུ་བར་འོང་ཡི་ཟེར་ཏེ་ཞུ་དོ། ང་བཅས་ཀྱི་ད་ལཱ་ཟེར་རུང་ར་ག་ཅི་སྨོ་ཟེར་བ་ཅིན་མི་སེར་དང་གཅིག་ཁར་ཏེ་གོ་བ་བརྡ་སྤྲོད་དང་ཨ་ནི་འབད་ནི་གི་འགན་ཁུར་ངོ་མ་ར་གོ་བ་བརྡ་སྤྲོད་དང་ཨ་ནི་འདི་ཚུ་བྱིན་དོ་ཟེར་ཞུ་དོ། ལྟ་རྒྱ་མཐོང་རྒྱ་འབད་བ་ཅིན་འདི་སྔོན་མ་འབད་བ་ཅིན་འདི་ཨ་ཙི་ཅིག་རོཌ་དང་ཨ་ནི་འདི་ཚུ་ཡང་ཀ་ནེག་ཊེཌ་མེད། དེ་ལས་མི་འདི་ཚུ་ཡང་ཏེ་ལྟ་རྒྱ་མཐོང་རྒྱ་མ་མཐོང་པར་ལུས་ནུག་པ་ལགས། ཏེ་ད་ལྟོ་འདི་རོཌ་དང་ཨ་ནི་འདི་ཚུ་ཡང་ཏེ་ཀ་ནེག་ཊེཌ་འགྱོ། དེ་ལས་ཏེ་ཁོང་འདི་ཚུ་ཡང་གཞན་གྱི་རྫོང་ཁག་ནང་འགྱོ། དེ་ལས་ཕར་ཚུར་འགྱོ་ནི་གི་གོ་སྐབས་ཐོབ་སྦེ་དེ་ལས་ཨ་ཙི་ཅིག་ལྟ་རྒྱ་མཐོང་རྒྱ་དང་ཨ་ནི་འདི་ཚུ་ཡང་ཏེ་ཨ་ཙི་ཅིག་སྔོན་མ་ལས་འབདཝ་ད་ལུ་ཏེ་ཌི་ཝེ་ལོབ་འགྱོ་སྟེ་ཡོད་ཟེར་ཏེ་ཞུ་ནི་ཨིན། ཏེ་སེམས་ཅན་གྱི་རིགས་ཟེར་རུང་ང་བཅས་འདི་ཕོ་ཀཱསི་མེན་ཕོ་ཀཱསི་འདི་ཨ་ནཱ་རེཌ་པཱན་ཌ་ལུ་འབད་དོ་པ་ལགས། ནཱ་འདི་ད་སག་སྟེང་ཝའིལཌ་ལའིཕ་འདི་ཨ་ནཱ་རེཌ་པཱན་ཌ་གི་ཨ་ནཱ་ཛོན་ནང་ཨིན། ཨ་ནི་འབད་ནི་འདི་གིས་མང་ཤོས་ར་རེཌ་པཱན་ཌ་གི་ཨ་ནི་ཁོང་གི་ཧེ་བི་ཊེཊ་དང་ཨ་ནི་འདི་ཚུ་ཏེ་ང་བཅས་ཀྱིས་ཏེ་བདག་འཛིན་ཨ་ནི་འབད་དོ་ཟེར་ཞུ་དོ། དེ་ལས་ཏེ་སེམས་ཅན་གཞན་ཡང་ཡོད་ལགས། ཡོད་ནི་འདི་ཡར་ལ་མཐོ་ས་ཡང་ཡོད། དམའ་ས་ཡང་ཡོད། དེ་ལས་ཏེ་རིགས་འབད་བ་ཅིན་འདི་ང་བཅས་མ་འདྲཝ་མ་འདྲཝ་གཞན་ཁར་ཡོད་ས་བཟུམ་སྦེ་ནཱ་ཡང་ཡོད་ཟེར་ཞུ་ནི་ཨིན་ལགས། དེ་ལས་ཏེ་ཨ་ནཱ་ཡོད་ཟེར་རུང་ར་ཊའི་གར་དང་ཨ་ནི་འདི་ཚུ་ཡང་ཏེ་སྔོན་མ་འདི་སྡོད་ནུག་ལགས། ཏེ་ད་ལྟོ་འདི་ཨ་ཙི་ཅིག་ཏེ་ད་ཧེ་བི་ཊེཊ་དང་ཨ་ནི་འདི་ཚུ་ཨ་ཙི་ཅིག་ཌིསི་ཊ꯭ꯔག་ཤཱན་དང་ཨ་ནི་མངམ་འགྱོ་ནི་འདི་གིས་ཌི་ཝེ་ལོབ་མེནཊ་འོང་ནི་འདི་གིས་འོང་ནི་མས། དེ་ལས་ཨ་ནི་འབད་ནི་འདི་གིས་ཏེ་རྐང་རྒྱ་དང་ཨ་ནི་འདི་ཚུ་ཡང་ཏེ་ཨ་ཙི་ཅིག་མ་མཐོང་པར་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན། ང་8་ཡརསི་འགྱོཝ་ད་འདི་ང་གིས་འདི་མ་མཐོང་ཟེར་ཞུ་ནི། དེ་ལས་སྔོན་མ་ཨ་ནཱ་འདི་ཧིས་ཊོ་རི་ནང་འདི་ཏེ་ཨ་ནཱ་འདུག་ཟེར་ར་འདུག་ལགས་ཁོང་གིས། མ་པ་རེཌ་པཱན་ཌ་ཟེར་རུང་ར་ཏེ་རེཌ་པཱན་ཌ་འདི་ཨ་ནི་ཨིང་ལིཤ་ནང་ལས་མེན་པ་ལགས། དེ་ལས་རྫོང་ཁ་ནང་ལས་འབད་བ་ཅིན་འོབས་ཆུ་གདོང་དཀར་ཟེར་ཏེ་ཨ་ནི་སྦེ་ཞུ་དོ་པ་ལགས། དེ་ལས་ནཱ་འབྲོག་པ་གི་འདི་ཚུ་གིས་ཡང་འོབས་ཆུ་ཟེར་སླབ་ནི་འདུག་ལགས། དེ་ལས་ཏེ་ཁོ་འདི་སྡོད་ནི་གི་ཡང་ས་ཁར་ཡང་སྡོད་འོང་། དེ་ལས་ཏེ་ཨ་ནཱ་ཤིང་ཐོག་ཁར་ཡང་སྡོད་ཚུགས་པ་ལགས། དེ་ལས་མང་ཤོས་འདི་ཉལ་ནི་དང་ཨ་ནི་འདི་ཚུ་འདི་ཤིང་ཐོག་ཁར་ཉལ་འོང་ལགས། དེ་ལས་ཀར་ནི་བོ་རསི་མེན་པ་ལགས། ཧར་བི་བོ་རསི་ཨ་ནི་སྦེ་འབད། ཏེ་བེམ་བུ་གི་ཨ་ནཱ་ཤུཊ་དང་ཨ་ནི་འདི་ཚུ་ཟ་སྦེ་བཟའ་ནི་དང་ཨ་ནི་འདི་ཚུ་འདི་ཨ་ནི་རྐྱངམ་ཅིག་ཟ་སྦེ་ཨ་ནི་སྦེ་སྡོད་དོ་ཟེར་ཞུ་ནི། ཏེ་ཤིང་དང་ཨ་ནི་འདི་ཚུ་ཡང་ག་ཅི་སྨོ་ཟེར་བ་ཅིན་ད་མེ་རག་སའིཌ་ནང་འབད་བ་ཅིན་འདི་མོསཊ་ལི་ཀར་ནི་ཕར་ལུ་ཌི་པེནཌ་འབད་དེ་འབད་ལགས། ཀར་ནི་ཕར་ཟེར་རུང་ང་བཅས་ཀྱི་མིང་མ་འདྲཝ་མ་འདྲཝ་ཡོད་པ་ལགས། ཨ་ནཱ་ཤུག་པུ་ཤིང་དེ་ལས་འདི་བུ་ལུ་པའིན་མང་ཤོས་འདི་ཨ་ནི་ཕར་ཨ་ནི་འདི་ཚུ་ནང་མེ་རག་གི་ཧོང་ལུ་འབད་བ་ཅིན། དེ་ལས་ཕར་སག་སྟེང་ཧོང་ལུ་འབད་བ་ཅིན་འདི་ཁོང་ཌི་པེནཌ་ཨ་ནཱ་ཤུག་ལུ་རྐྱངམ་ཅིག་སྦེ་སྡོད་དོ་ཟེར་ཞུ་ནི་ཨིན་ལགས། དེ་ལས་ཇོན་མཁར་རེནཇ་ཟེར་ས་འབད་བ་ཅིན་འདི་ཨ་ནཱ་མིགསི་ཀར་ནི་ཕར་ནང་ཌི་པེནཌ་འབད་དོ་ཟེར་ཞུ་ནི་ཨིན་ལགས། ཁོང་ཨ་ནཱ་ཨེ་རི་ཡ་ཨ་ནཱ་པཱརཊ་ནང་གསུམ་སྦེ་ཡོད་ལགས། དེ་འབདཝ་ད་ལུ་སྔོན་མ་འབད་བ་ཅིན་འདི་ནཱ་ལས་རོགས་ཏེ་ར་འདི་ཕོངས་མི་ཨ་ནི་འདི་ཚུ་ལུ་ཡང་ཏེ་ཨ་ནཱ་བྱིན་སྡོད་ནི་པ་ལགས། ད་ལྟོ་འདི་ཁོང་རང་གི་ཁོང་རང་ཨ་ནཱ་རི་སོརསི་ནང་མ་ལང་ནི་འདི་གིས་ད་ལྟོ་ཨ་ཙི་ཅིག་ད་ཨིས་ཊོབ་སྦེ་བཞག་སྟེ་ཡོད་ལགས། ཏེ་ཁོང་རང་རྐྱངམ་ཅིག་ཨ་ནཱ་ཀོན་ཛུམ་འབད་ནི་སྦེ་ལགས། ཏེ་ནངས་པ་གནངས་ཚེ་ཁོང་གིས་ཨ་ནཱ་སར་པ་ལཱསི་འཐོན་དེ་ལས་ཨ་ནི་སྦེ་ལང་པ་ཅིན་འདི་གཞན་གྱི་ཨ་ནཱ་རྒེད་འོག་ནང་ཡང་བྱིན་ནི་སྦེ་ལགས། ཨ་ནཱ་ར་འདི་ཕོངས་མི་ལུ་ཏེ་ཨ་ནཱ་བྱིན་ནི་གི་ཨ་ནཱ་འཆར་གཞི་ཡོད་པས་ལགས། ཏེ་ད་ལྟོ་འདི་ཁོང་རང་ཡང་མ་ལང་པར་ཡོད་ལགས། ཨ་ནི་མེ་རག་དང་སག་སྟེང་གི་མི་འདི་ཚུ་ཁོང་རང་མ་པ་ཨེ་ཏོ་མེ་ཏོ་འདི་ང་བཅས་ཀྱིས་སར་ཝེ་འབད་འབདཝ་ཨ་ནི་ནང་འདི་42་དེ་ཅིག་ཐོན་ཅི་ལགས། སི་པི་ཤིསི་མ་འདྲཝ་ལགས། དེ་འབདཝ་ད་ལུ་ད་ལྟོ་འདི་གཅིག་འདི་མ་མཐོང་པར་ཡོད་ལགས། དེ་ལས་ཨ་ནཱ་41་འདི་ཏེ་ང་བཅས་ཀྱི་སག་སྟེང་ཝའིལཌ་ལའིཕ་སེང་ཅུ་རི་གི་ཨ་ནི་ནང་མཐོང་ཚུགས་ཟེར་ཞུ་ནི་ཨིན་ལགས། ཨེ་ཏོ་མེ་ཏོ་འདི་མ་འདྲཝ་མ་འདྲཝ་སྦེ་ལགས། མིང་འབད་བ་ཅིན་འདི་མ་འདྲཝ་མ་འདྲཝ་སྦེ་འདུག། ང་བཅས་ཀྱིས་ཡང་ཏེ་ཨེ་ཏོ་མེ་ཏོ་ཟེར་ག་ར་གིས་ཏེ་ཨེ་ཏོ་མེ་ཏོ་ཟེར་རྐྱངམ་ཅིག་འབོ་བཞག་མས་པ་ལགས། དེ་ལས་ཨེ་ཏོ་མེ་ཏོ་ལུ་ཡང་རིགས་མ་འདྲཝ་ཨ་ནེམ་ཅིག་འདུག་ཟེར་ཏེ་ཨ་ནཱ་ཞུ་ནི་ཨིན། མ་པ་ཨ་ནི་བཟུམ་སྦེ་ཀམ་པེར་གཞན་ཁ་དང་ཨ་ནི་འབད་བ་ཅིན་འདི་སྟབས་བདེ་ཏོག་ཏོ་འདི་ནཱ་སག་སྟེང་ཝའིལཌ་ལའིཕ་ནང་བདེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་མི་འདི་ཚུ་གིས་ཡང་ད་ལྟོ་ཚུན་ཚོད་འདི་ཨ་ནི་བཟུམ་ཨི་ལི་གཱལ་དང་ཨ་ནི་འདི་ཚུ་འདི་གནམ་མེད་ས་མེད་ཅིག་འདི་ཨ་ནི་སྦེ་ང་བཅས་ལུ་ཨ་ནཱ་པེ་རེ་ཤར་བྱིན་ནི་མེད་པ་ལགས། ཏེ་ཁོང་རང་གི་བདག་འཛིན་འཐབ་སྟེ་ར་ཡོད་ཟེར་ཞུ་ནི། ཁོང་མི་འདི་ཚུ་གིས་ཧེལཔ་འབད་འབད། དེ་ལས་ཏེ་གཞན་ཁ་འབད་བ་ཅིན་ཨ་ནི་བཟུམ་ཨི་ལི་གཱལ་སེམས་ཅན་བསད་ས་ལས་བསད། དེ་ལས་ཏེ་ཤིང་དང་ཨ་ནི་འདི་ཚུ་བརྡབ་ས་ལས་བརྡབ། དེ་ལས་ཏེ་བཙོང་ས་ལས་བཙོང་ཨ་ནི་སྦེ་འབད་ནི་འདུག་པ་ལགས། ཏེ་ང་བཅས་ནཱ་འདི་ཨ་ནེམ་ཅིག་པེ་རེ་ཤར་མེད་ཟེར་ཏེ་ཞུ་ནི་ཨིན་ལགས། དེ་ལས་ང་བཅས་ཀམ་པེར་གཞན་གྱི་ཨ་ནི་བཟུམ་ཝའིལཌ་ལའིཕ་དང་ཨ་ནཱ་སེང་ཅུ་རི་འདི་ཚུ་ནང་ལས་དེ་ལས་སི་ཊཱཕ་དང་ཨ་ནི་འདི་ཚུ་ཡང་ནཱ་ར་ནུག་ལགས། ང་བཅས་ཊེཀ་ནི་ཀཱལ་28་ཙམ་ཅིག་ཡོད། དེ་ལས་ཊེཀ་ནི་ཀཱལ་དང་ཨ་ནི་བསྡོམས་སྦེ་ ཏེ་ང་བཅས་32དེ་ཅིག་རྐྱངམ་ཅིག་གིས་ཏེ་ཨ་ནེམ་ཅིག་ཨ་ནཱ་ཨན་སར་འབད་དོ་ཟེར་ཏེ་ཨ་ནཱ་ཞུ་ནི་ཨིན་ལགས། ཏེ་གཞན་ཁར་འབད་བ་ཅིན་ཏེ་ཨིས་ཊབ་དང་ཨ་ནི་ཚུ་ཡང་མངམ་ཡོད། དེ་ལས་མངམ་བཞག་དགོ་མི་ཡང་ག་ཅི་སྨོ་ཟེར་བ་ཅིན་ཨི་ལི་གཱལ་དང་ཨ་ནི་མངམ་ཐོན་ནི་དེ་གིས་ཏེ་ཁོང་ཨིས་ཊབ་དང་ཨ་ནི་ཚུ་ཡང་མངམ་ཡོདཔ་ལགས། ཏེ་ང་བཅས་འདི་ཏེ་ཨ་ནི་སྦེ་ད་ལྟོ་གནམ་མེད་ས་མེད་པྲེ་ཤར་མེད་ནི་དེ་གིས་ང་བཅས་ཨིས་ཊབ་ཡང་ཉུངམ་འབད་ནི་དེ་གིས་དེ་ལས་ཨ་ནེམ་ཅིག་གིས་ང་བཅས་འབད་ཚུགས་པས་ད་ལྟོ་འདི་ཟེར་ཏེ་ཨ་ནཱ་ཞུ་དོ་ལགས། མ་པ་ལཱ་འདི་ཏེ་ག་ཏེ་འབད་རུང་ར་ང་བཅས་ཀྱི་ཕོ་རེསཊ་གི་ལཱ་འདི་ཨ་ནཱ་ཅོག་ར་འཐད་ཟེར་ཏེ་ཞུ་ནི་ཨིན་ལགས། ད་ལྟོ་ཨ་ནི་བཟུམ་པི་ལེསི་དང་ཨ་ནི་ཚུ་འདི་ང་ཧ་ལམ་སྤ་རོ་ལས་འགོ་བཙུགས་སྤ་རོ་སྡོད་ཧེ་མ་དེ་ལས་ཏེ་སྤ་རོ་ལས་མོང་སྒར་སྡོད། མོང་སྒར་ལས་ཏེ་བསམ་རྫོང་ཁ་སྡོད། བསམ་རྫོང་ཁ་ལས་ནཱ་ད་ལྟོ་ཨ་ནཱ་སག་སྟེང་ཝའིལཌ་ལའིཕ་སེན་ཅུ་རི་ནང་ཨ་ནི་འབདཝ་ད་ལུ་ཨ་ནི་ལུ་དགའ་ཏོག་ཏོ་ཐོབ་ཡི་ཨ་ནི་ལུ་དགའ་ཏོག་ཏོ་མེད་ཟེར་མ་འཐོན་ཟེར་ཞུ་ནི་ཨིན་ལགས། ཏེ་གཙོ་གཙོ་རང་ཨིན་མས་ལགས། ཏེ་རང་གིས་ར་ཏེ་ཕར་ཏེ་མི་འདི་ཚུ་དང་གཅིག་ཁར་མཐུན་ཚུགས། དེ་ལས་ཨ་ནི་འབད་བ་ཅིན་འདི་ཏེ་ག་ཏེ་འབད་རུང་ར་དགའ་ཏོག་ཏོ་ར་ཨིན་མས་ཟེར་ཏེ་ཞུ་ནི་ཨིན། མ་པ་ཕོ་རེསཊ་གི་ལཱ་འདི་ཏེ་ལཱ་ཁག་འདི་ལཱ་ཁག་འདུག་ཟེར་ཏེ་ཞུ་ནི་ཨིན་ལགས། ཏེ་ལཱ་ཁག་ཡོད་རུང་ར་ཏེ་ག་ཅི་སྨོ་ཟེར་བ་ཅིན་རང་གི་འགན་ཁུར་ཅིག་ཨིན་མས་སྨོ་ལགས། ཏེ་འགན་ཁུར་ཅིག་འབད་ཏེ་རང་གི་རྒྱལ་ཁབ་ཀྱི་དོན་ལས་འབད་འབདཝ་ད་ལུ་དེ་ལས་མ་པ་གནམ་ཐོན་ནི་འདི་མིན་འདུག་ཟེར་ཞུ་ནི་ལགས། ཆརཔ་རྐྱབ་རུང་ཉིམ་ཤར་རུང་དེ་ལས་སྐབས་སྐབས་ལུ་ཏེ་ང་བཅས་ཀྱི་མེན་པྲེ་ཤར་རང་ཨ་ནི་བཟུམ་ཕོ་རེསཊ་ཕ་ཡར་དང་ཨ་ནི་ཚུ་འགྱོ་ནི་ཨ་ནི་སྦེ་ཏེ་ཨ་ནཱ་འགྱོ་རུང་ར་ཏེ་ད་ལྟོ་ང་54ཡརསི་དེ་ཅིག་འགྱོ་མས། ཨ་ནི་འབད་རུང་ར་ཏེ་སྔོན་མ་ཆུང་ཀུ་ལས་དེ་ལས་ཨ་ནི་སྦེ་འབད་སྡོད་ནི་དེ་གིས་ད་ལྟོ་ཡང་གནམ་ཐོན་ནི་དང་ཨ་ནི་ཚུ་འདི་མིན་འདུག་ཟེར་ཏེ་ཞུ་ནི་ཨིན། ཆརཔ་རྐྱབ་རུང་ཉིམ་ཤར་རུང་ཏེ་རང་གིས་ཨ་ནཱ་ལཱ་འབད་ནི་གི་ཐོན་པ་ཅིན་འདི་ཏེ་རྩ་འགེངས་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི། སྔོན་མ་ལས་ཨ་ནི་བཟུམ་སྦེ་སི་ཀུལ་ལྷབ་ཨ་ནི་སྦེ་ཏེ་སྡོདཔ་ད་ར་ཚལ་མ་ནང་འགྱོ། དེ་ལས་ཨ་ནི་འབདཝ་ད་ལུ་ནོར་རིགས་འཚོ། ཨ་ནི་འབད་རུང་ར་ཏེ་བྱ་དང་བྱིའུ་ཅུང་འདི་ཚུ་དེ་ལས་ཏེ་ཨ་ནཱ་སེམས་ཅན་འདི་ཚུ་མཐོངམ་ད་ལུ་དེ་ལས་ཨའི་ཏེ་ཟེར་ཏེ་ཨ་ནཱ་སེམས་ཅན་འདི་ཚུ་ཨ་ནི་སྦེ་འདུག་ཟེར་ཏེ་དགའ་ཏོག་ཏོ་ཨ་ནཱ་མཐོང་ནི་མས། ཏེ་བདག་འཛིན་འབད་མི་ཅིག་མེད་པ་ཅིན་དེ་ལས་ཏེ་ཨ་ནི་འདི་ཚུ་ཡང་ཏེ་མེདཔ་ཐལ་ནི་མས་ཟེར་མནོ་བསམ་བཏང་སྦེ་དེ་ལས་སྔོན་མ་ཨེམ་བི་ཤ་ནང་དེ་ལས་སི་ཀུལ་ནང་སྡོདཔ་ད་ལུ་ཨེམ་བི་ཤ་ནང་ཨ་ནི་ནང་ར་འོང་དེས་ཟེར་ཏེ་ཨ་ནཱ་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་འགྱོ་ཡང་ང་བཅས་ཨ་ནཱ་ཕོ་རེསཊ་གི་ཨ་ནི་ནང་འགྱོ། ཏེ་ད་ལྟོ་ཏེ་ལཱ་ཡང་ཏེ་ཨ་ནི་ནང་ར་ཏེ་ཨ་ནི་སྦེ་འབད་དོ། དེ་ལས་ཏེ་ཨ་ནི་སྦེ་ཏེ་ད་ལྟོ་སེམས་ཅན་དང་ཨ་ནི་ཚུ་འདི་ཚུ་མཐོང་། དེ་ལས་བྱ་དང་ཨ་ནི་ཚུ་མ་འདྲཝ་མ་འདྲཝ་མཐོང་། ཨ་ནི་འབདཝ་ད་ལུ་ཏེ་དགའ་ནི་འདུག་ཟེར་ཏེ་ཞུ་ནི་ཨིན། ང་བཅས་ཀྱི་མེན་པྲེ་ཤར་འདི་མངམ་ར་ཨ་ནི་ཕོ་རེསཊ་ཕ་ཡར་དང་ཨ་ནི་འདི་ཚུ་གིས་ཐོནམ་མས་པ་ལགས། དེ་ལས་མི་འདི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད། དེ་ལས་ཨ་ནི་སྦེ་འབད་དེ་སྔོན་མ་དང་ཕྱདཔ་ད་འདི་ག་ཅི་སྨོ་ཟེར་བ་ཅིན་མི་འདི་ཚུ་གིས་ཡང་སྡིག་པ་དང་ཨ་ནི་ལུ་ཡང་ཏེ་འཚེར་ནི་འདུག་པ་ཏེ་སྨོ་ལགས། ཨ་ནི་འབད་ནི་འདི་གིས་ད་ལྟོ་འདི་ཨ་ནེམ་ཅིག་ཏེ་ཁོང་ཨ་ནཱ་གཙོ་གཙོ་ར་གོ་བ་བརྡ་སྤྲོད་མས་ལགས། ཏེ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་བྱིན་པ་ཅིན་ཏེ་ཁོང་འདི་ཚུ་གིས་ཡང་དེ་ལས་ཨ་ཙི་ཅིག་ང་བཅས་ལུ་རྒྱབ་སྐྱོར་ཨ་ནི་ཀེ་ཡར་འབད་ནི་དང་ཨ་ནི་འདི་ཚུ་འདི་ཁོང་གིས་ཨ་ནཱ་འབད་བྱིན་མས་པ་ལགས། ཏེ་ཨ་ནཱ་འབད་བའི་གི་ནང་ལུ་ཡང་ཏེ་དེ་ལས་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཕོ་རེསཊ་ཕ་ཡར་དང་ཨ་ནི་ཤོར་འགྱོ་ནི་འདུག་པ་ལགས། ཏེ་ཤོར་རུང་ར་ཏེ་མི་འདི་ཚུ་གིས་ཡང་ང་བཅས་ལུ་ཏེ་ཨ་ནི་སྦེ་འགྱོ་དོ་མས་ཟེར། ཏེ་ཅིག་འབདན་ཕོ་རེསཊ་ལུ་ཡང་ཅིག་འབདན་རང་གི་ཨ་ནཱ་རྒེད་འོག་ལུ་ཏེ་ཨ་ནི་སྦེ་སླབ། དེ་ལས་རྒེད་འོག་གིས་སྦེ་ང་བཅས་ལུ་སླབ། དེ་ལས་ཨ་ནི་འབད་ནི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ཁོང་འདི་ཚུ་གིས་ཨ་ནི་སྦེ་འགན་ཁུར་འབག་སྟེ་ར་ད་ལྟོ་ཡང་སླབ་ཡང་སླབ་དོ། དེ་ལས་ཏེ་ཤུལ་མ་ཡང་ཏེ་ཨ་ནི་སྦེ་ར་སླབ་གནང་ཟེར་ང་བཅས་ལུ་ཏེ་ཆ་རོགས་ཟེར་རུང་ཨ་ནི་ཅིག་ཏེ་ཨ་ནཱ་འབད་གནང་ཟེར་སླབ་ནི་ཙམ་ཅིག་ཨིན་ལགས། ང་བཅས་ཀྱིས་གོ་བ་བརྡ་སྤྲོད་ཡང་ཏེ་བྱིན་ཡང་བྱིན་དོ། ཁོང་གིས་ཡང་ད་འདི་ཧ་གོ་དོ་ཟེར་ཞུ་ནི་ཨིན་ལགས། ཏེ་དུས་ཅི་བཟུམ་ཅིག་ཨ་ནཱ་ཨེ་ཏོ་མེ་ཏོ་དང་ཨ་ནི་འདི་ཚུ་ཁག་ཆེ་ཤོས་ཨ་ནེམ་ཅིག་མས་ཟེར་མི་འདི་ཏེ་ཁོང་གིས་ཨ་ནི་སྦེ་བདག་འཛིན་འབད་དགོ་པས་མས། ང་བཅས་འདི་ཚུ་གིས་ག་ཏེ་གུ་ཏེ་ཨ་ནི་སྦེ་ཏེ་གཏོར་ནི་མེན་མས། ཏེ་ཨ་ནི་མེ་ཏོག་ཤིང་ཅིག་ཨིན་རུང་ར་ང་བཅས་རྒྱལ་ཁབ་ལུ་རྒྱུ་ནོར་འདི་ཨིན་མས་ཟེར་མི་འདི་ཁོང་གིས་དུས་ཅི་ལས་ཏེ་ཤེས་ཚུགས་པས་ཟེར་ཏེ་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཨེ་ཏོ་མེ་ཏོ་ཅིག་མེད་པ་ཅིན་འདི་ཏེ་ཨ་ནི་བཟུམ་སྦེ་མི་དང་ཨ་ནི་འདི་ཚུ་ཡང་ཏེ་ཨ་ནི་བཟུམ་སྦེ་ཨ་ནཱ་ཏེ་དཔུང་འཛོམས་ཡང་ཏེ་མ་འབད་འོང་། ད་ཨ་ནི་ལས་ཏེ་ང་བཅས་ཀྱིས་བདག་འཛིན་འབད་དགོ་པས་མས་ཟེར་ཏེ་ཁོང་ར་ནང་དུ་ཡང་ཏེ་ཨ་ནི་སྦེ་བློ་སླབ་མས་ཟེར་ཏེ་ཨ་ནི་སྦེ་ཞུ་ནི་ཨིན། ཨ་ནི་བཟུམ་ཨ་ནཱ་ཕེསི་ཊི་བཱལ་ལོ་རུ་རལ་ཝིཀ་ལོ་ཟེར་མི་འདི་དུས་ཅི་ཕརསཊ་ཊའིམ་འགོ་བཙུགས་མས་པ་ལགས། ནཱ་ཨིསི་ཊརན་སའིཌ་ནང་འདི་ལགས། དེ་ལས་གཞན་ཁར་ཡང་ཨ་ནི་ཕེསི་ཊི་བཱལ་དང་ཨ་ནི་འདི་ཚུ་ཡོད་ཟེར་ཏེ་གོ་ཡི་ལགས། དེ་ལས་ཨ་ནི་བཟུམ་ཕ་ལ་ཝར་ཨེག་ཟི་བི་ཤཱན་ལོ་ཨ་ནི་ང་བཅས་ཀྱིས་འདི་ཕེསི་བུཀ་དང་ཨ་ནི་ལུ་ཏེ་མཐོང་མཐོངམ་མ་གཏོགས་དེ་ལས་ཨ་ནི་བཟུམ་བཅའ་མར་འདི་མ་གཏོགས་ཟེར་ཞུ་ནི་ཨིན། དེ་ལས་ནཱ་ཨ་ནཱ་ད་ལྟོ་རོ་ཌོ་གི་ཨ་ནི་འདི་ཕརསཊ་ཊའིམ་ཨ་ནི་སྦེ་འབདཝ་མས་པས། ཡང་དེ་ལས་དུས་ཅི་ཨ་ནཱ་བཅའ་མར་གཏོགས་མི་འདི་ཕརསཊ་ཊའིམ་ཨིན་ཟེར་ཞུ་དོ་ལགས། གོ་སྐབས་འདི་སྦོམ་ར་ཨིན་མས་ཟེར་མནོ་བསམ་བཏང་ཡི་ལགས། ག་ཅི་སྨོ་ཟེར་བ་ཅིན་མི་འདི་ཚུ་ཡང་ཨ་ནི་སྦེ་ཨ་ནཱ་རི་ཕྲེཤ་འབད་ནི་གི་ཡང་ཨ་ནི་སྦེ་འདུག་པ་ལགས། ཏེ་མི་འདི་ཚུ་ཡང་ཨ་ཙི་ཅིག་ད་ཐབ་ཐོབ་སྦེ་ཨ་ནི་སྦེ་སྡོདཔ་ད་ལུ་ཏེ་ཨ་ནི་སྦེ་མེ་ཏོག་གི་འགྲེམས་སྟོན་ཅིག་འདུག་ལོ་ཏེ་ཟེར་ཏེ་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཁོང་ཡང་ཏེ་སེམས་དགའ། ཏེ་ག་ཅི་སྨོ་ཟེར་བ་ཅིན་ག་རི་མེད་རུང་ར་ཏེ་ག་རི་གཞན་ཁ་ལས་འཚོལ། དེ་ལས་ཨ་ནི་སྦེ་འོངམ་ད་ལུ་ཏེ་ཨ་ནི་བཟུམ་འདི་ཏེ་མ་འདྲཝ་ཅིག་ར་ཏེ་སེམས་དགའ་བ་བྱུང་ཡི་ཟེར་ཏེ་ཞུ་ནི་ཨིན།